གཞན་གྱི་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་བྱོན། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ་ལེའུ་10ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་བརྒྱད་པ་བསམ་གཏན་གྱི་ལེའུ་བཤད་པའི་སྐབས་ཨིན། དེ་བཤད་པར་བྱ་བ་དེ་ལ་མཚམས་སྦྱར་བའི་སྒོ་ནས་བསམ་གཏན་སྒོམ་པར་གདམས་པ། དེའི་མི་མཐུན་ཕྱོགས་སྤོང་བ། གཉེན་པོ་སྒོམ་པ་ཟེར་གསུམ་ཡོད་ས་ལས་ད་རེས་ཀྱི་སྐབས་སུ་བབ་པ་གཉེན་པོ་སྒོམ་པ་བཤད་པའི་སྐབས། དེ་ལ་ཡང་མཚམས་སྦྱར་ཏེ་སྤྱིར་བསྟན་པ་དང་། ཀུན་རྫོབ་བྱང་ཆུབ་ཀྱི་སེམས་དང་དོན་དམ་བྱང་ཆུབ་ཀྱི་སེམས་སྒོམ་ཚུལ་བཤད་པ་ཟེར་གསུམ། གཉིས་པ་ཀུན་རྫོབ་བྱང་ཆུབ་ཀྱི་སེམས་སྒོམ་ཚུལ་བཤད་པ། དེ་ལ་ཡང་བདག་གཞན་མཉམ་པ་བཤད་པ་དང་བདག་གཞན་བརྗེ་བ་བཤད་པ་དང་ཐུན་མོང་གི་བྱ་བ་བཤད་པ་ཟེར་དོན་ཚན་གསུམ་ཡོད། དང་པོ་བཤད་པའི་སྐབས་དེ་ལ་ཡང་བདག་གཞན་མཉམ་པ་སྒོམ་པར་གདམས་པ། བསྒོམ་བྱ་རྒྱས་པར་བཤད་པ། དོན་བསྡུ་བ་ཟེར་དོན་ཚན་གསུམ་ཡོད། གཉིས་པ་བཤད་པའི་སྐབས་དེ་ལ་ཡང་དངོས་བཤད་པ། ཕན་ཡོན་བཤད་པ། དང་པོ་བཤད་པའི་སྐབས་དེ་ལ་ཡང་མདོར་བསྟན་པ། རྒྱས་པར་བཤད་པ། དོན་བསྡུ་བ་ཟེར་གསུམ་ཡོད། གཉིས་པ་བཤད་པའི་སྐབས་དེ་ལ་ཡང་མཉམ་པའི་བློ་སྐྱེད་པར་ནུས་པ་དང་སྐྱེད་པར་རིགས་པ་ཟེར་གཉིས་ཡོད་ས་ལས་གཉིས་པ་བཤད་པའི་སྐབས་དེ་ལ་ཡང་རྟགས་བཀོད་པ་དང་ཁྱབ་པ་སྒྲུབ་པ་ཟེར་གཉིས་ཡོད་ས་ལས་སྐབས་སུ་བབ་པ་ཁྱབ་པ་སྒྲུབ་པ་བཤད་པའི་སྐབས་དེ་ལ་ཡང་ཁྱབ་པ་དངོས་བཤད་པ་དང་ཉེས་སྤོང་གི་ལན་དགག་པ་ཟེར་དོན་ཚན་གཉིས་ཡོད་ས་ལས་ད་རེས་ཀྱི་སྐབས་སུ་བབ་པ་དེ་གཉིས་པ་ཉེས་སྤོང་གི་ལན་དགག་པ་བཤད་པའི་སྐབས་ཨིན་ཟེར་ཞུ་ནི་ཨིན། ད་ཉེས་སྤོང་གི་ལན་དགག་པ་བཤད་པའི་སྐབས་ཀྱི་གཞུང་དེ་ཨ་ནཱ་ལས་མར་ད། རྒྱུ་དང་ཚོགས་ཞེས་བྱ་བ་ནི། ཕྲེང་བ་མར་ལ་སོགས་བཞིན་བརྫུན། སྡུག་བསྔལ་ཅན་གང་དེ་མེད་པ། དེ་དེ་སུ་ཞིག་དབང་བར་འགྱུར། སྡུག་བསྔལ་བདག་པོ་མེད་པར་ནི། ཐམས་ཅད་བྱེ་བྲག་མེད་པ་ཉིད། ཟེར། ད་ཨ་ནེམ་ཅིག་གི་ནང་ཁོངས་ནང་ལུ་ཉེས་སྤོང་གི་ལན་དགག་པ་ཟེར་མི་དེ་མར་སྟོན་འོང་པས་ཟེར་ཞུ་ནི། ད་དང་པ་ར་ད་ཡར་གོང་ལུ་ཁ་ཙ་དཔེར་ན་རྐངམ་དང་ལགཔ་ཟེར་མི་དེ་ཚུ་སོ་སོ་ཨིན་ཟེར། དེ་བཟུམ་སྦེ་ད་རེས་ཡོད་པའི་གི་འཇམ་དབྱངས་དང་དེ་ལས་མར་ཤི་ཞིནམ་ལས་ད་རུང་སྐྱེ་བ་ལེན་མི་གི་འཇམ་དབྱངས་གཉིས་པོ་དེ་གཞན་ཨིན་ཟེར། གཅིག་མེན་ཟེར། ད་ཨ་ནི་བཟུམ་གསུངས་འོངམ་ད་ལུ་ད་ང་བཅས་བཟུམ་རྨོངས་པ་དེ་ཚུ་གིས་རྒྱལ་སྲས་ཆེན་པོ་ཞི་བ་ལྷ་ལུ་ཡང་ག་ཅི་ཞུཝ་སྨོ་ཟེར་བ་ཅིན། མ་པ་རྒྱལ་སྲས་ཆེན་པོ་ཞི་བ་ལྷ་ཁྱོད་ར་གིས་གསུངས་མི་བཟུམ་སྦེ་རྐངམ་དང་ལགཔ་དེ་ཚུ་སོ་སོ་ཨིན་པས། དེ་བཟུམ་སྦེ་གི་ད་ལྟ་ཡོད་པའི་གི་འཇམ་དབྱངས་དང་མ་འོངས་པ་ཤི་ཞིནམ་ལས་སྐྱེ་བ་བླངས་པའི་གི་འཇམ་དབྱངས་གཉིས་པོ་དེ་སོ་སོ་ཨིན་པས། ཨིན་དེ་གིས་འབད་ས་ཅི་རུང་རྐངམ་དང་ལགཔ་ཟེར་མི་དེ་ཚུ་ད་ལྟ་ཚོགས་པ་གཅིག་ལུ་སྡེ་ཚན་གཅིག་གི་ནང་ན་ལུ་སྡོད་དེ་གི་སྦེ་ཡོད། དེ་འབད་ནི་དེ་གིས་རྐངམ་ལུ་སྡུག་བསྔལ་བྱུངམ་ད་ལུ་ལགཔ་གིས་སྲུང་དགོ། ལགཔ་ལུ་སྡུག་བསྔལ་བྱུངམ་ད་ལུ་རྐངམ་ཕན་ཚུན་གཅིག་གིས་གཅིག་སྲུང་དགོ་ཟེར། དེ་བཟུམ་སྦེ་ད་ལྟ་ཡོད་པའི་གི་འཇམ་དབྱངས་དང་ཤི་ཞིནམ་ལས་སྐྱེ་བ་བླངས་པའི་གི་འཇམ་དབྱངས་གཉིས་པོ་དེ་རྒྱུན་གཅིག་ཨིན་ཟེར། རྒྱུད་གཅིག་ཨིན་ཟེར། དེ་འབད་ནི་དེ་གིས་མ་འོངས་པ་ལུ་འབྱུང་བར་འགྱུར་བའི་གི་སྡུག་བསྔལ་དེ་ཡང་ད་ལྟ་སྲུང་དགོ་ཟེར། དེ་འབད་ནི་དེ་གིས་མི་འདྲ་ཟེར། ཨ་ནི་བཟུམ་གྱི་ལན་ཅིག་ཞུཝ་མས། ད་དེ་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས་ལན་གནང་ན། རྒྱུ་དང་ཚོགས་ཞེས་བྱ་བ་ནི། ཕྲེང་བ་མར་ལ་སོགས་བཞིན་བརྫུན། ཟེར། ད་དེ་བདེན་པ་མེན་གསུངས་མས། ད་ཨ་ནི་སྦེ་མནོ་བསམ་བཏང་མི་དེ་རྫུན་པ་ཨིན་གསུངས་མས། དཔེར་ན་རྒྱུ་དང་ཚོགས་ཞེས་བྱ་བ་ནི་ཟེར་ག་ལས་ད་ད་ལྟ་གི་འཇམ་དབྱངས་དང་མ་འོངས་པ་ལུ་སྐྱེ་བར་འགྱུར་བའི་འཇམ་དབྱངས་གཉིས་པོ་དེ་རྒྱུན་གཅིག་ཨིན་ཟེར་དང་རྒྱུད་གཅིག་ཨིན་ཟེར་མི་དེ་དང་དེ་བཟུམ་སྦེ་གི་རྐངམ་ལགཔ་དེ་ཚུ་ཚོགས་པ་གཅིག་ཨིན་ཟེར་སླབ་མི་དེ་ནི་དཔེར་ན་ཕྲེང་བ་མར་ལ་སོགས་བཞིན་བརྫུན་ཟེར་ག་ལས་ཕྲེང་བ་དང་མར་བཟུམ་སྦེ་རྫུན་པ་ཨིན་ཟེར། ད་དཔེར་ན་ཨ་ནཱ་ལུ་སྤྱིར་བཏང་གི་ད་ཕྲེང་བ་ཟེར་མི་དེ་ཕྱེངམ། ད་ཕྱེངམ་དེ་ཕུད་རྡོག་ཨ་ནཱ་ལུ་100ཡོདཔ་སྨོ། དེ་འབདཝ་ད་ལུ་ད་ཨ་ནི་ཕྲེང་བ་དེ་ཚུ་100ཚུར་བསྡུ་འོངམ་ད་ལུ་དེ་ལས་ཕྲེང་བ་གཅིག་ ཟེར་མིང་བཏགས་ཏེ་འདུག་ག། དེ་བཟུམ་སྦེ་ང་བཅས་ར་དམག་དཔུང་དམག་མི་ལེ་ཤ་ཅིག་འཛོམས་ཏེ་གི་སྦེ་དེ་ལས་ཕྱོགས་གཅིག་ནང་ལུ་དམག་རྐྱབ་པར་འགྱོཝ་ད་ལུ་དམག་དཔུང་གཅིག་ཟེར་ཨ་ནི་བཟུམ་སྦེ་སྒྲོ་བཏགས་ནི་ཡོདཔ་སྨོ། ད་ཨ་ནི་འདི་ཚུ་ག་ར་ཏེ་ངོ་མ་སྦེ་བལྟ་བ་ཅིན་ཏེ་ཨ་ནི་ཕྲེང་བ་འདི་གཅིག་ཨིན་པས་ག་ཟེར་བ་ཅིན་མེན་ཟེར། དེ་ཡང་སོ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 ་སྦེ་ཡོད་ཟེར། ད་ནཱ་ལུ་ཕྲེང་རྡོག་100 ད་100 ག་ར་སོ་སོ་སྦེ་ཡོད་ཟེར། དེ་བཟུམ་སྦེ་གི་དམག་100 ཡོད་པ་ཅིན་དམག་མི་100 ཡོད་པ་ཅིན་ཏེ་ཨ་ནི་དམག་མི་100 དེ་སོ་སོ་སོ་ཨིན་ཟེར། ག་ར་གཅིག་སྦེ་མེན་ཟེར། དེ་འབད་ནི་དེ་གིས་ད་ལྟ་དམག་མི་100 འཛོམས་ཞིནམ་ལས་དེ་ལས་ཕྱོགས་གཅིག་ནང་ལུ་དམག་རྐྱབ་ད་ལུ་དམག་དཔུང་གཅིག་ཨིན་ཟེར་སླབ་མི་དང་། དེ་བཟུམ་སྦེ་གི་ཕྲེང་རྡོག་100 ཚུར་བསྡོམས་ཞིནམ་ལས་ཕྲེང་བ་གཅིག་བཟོཝ་ད་ལུ་ཕྲེང་བ་གཅིག་ཟེར་སླབ་མི་དེ་ཚུ་ག་ར་རྫུན་མ་ཨིན། ངོ་མ་དཔྱད་པ་ཅིག་བཏང་སྟེ་བལྟ་བ་ཅིན་ཏེ་དེ་སྦེ་རྩ་དང་པོ་ལས་ར་མེན་གསུངསམ་མས། ཕྲེང་བ་དམག་ལ་སོགས་བཞིན་བརྫུན་ཟེར་ཨིན་པ། འོ་ཡ། དེ་འབད་ནི་དེ་གིས་རྒྱུད་གཅིག་ཟེར་དང་ཚོགས་པ་གཅིག་ཟེར་མི་དེ་ཚུ་རྩ་དང་པོ་ལས་ར་མི་བདེན་གསུངསམ་མས་ད། ཡང་ད་རུང་ཁོ་གིས་ད་ལྟ་གི་འཇམ་དབྱངས་དང་མ་འོངས་པ་ལུ་ཤེས་ཞིནམ་ལས་སྐྱེ་བར་བྱེད་པའི་གི་འཇམ་དབྱངས་དེ་ཚུ་ཡུལ་དང་དུས་དེ་ཚུ་ཐ་དད་ཨིན་ཏེ་གི་འབད་ས་ཅི་རུང་ཏེ་ད་ལྟོ་ལས་བསགས་བཞག་མི་དེ་མ་འོངས་པ་སྐྱེ་བར་བྱེད་པའི་གི་འཇམ་དབྱངས་རང་གིས་མྱོང་དགོ་ཟེར་སླབ་པ་ཅིན། འོ་དེ་གི་ལན་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས། སྡུག་བསྔལ་ཅན་གང་དེ་མེད་པ། དེས་དེ་སུ་ཞིག་དབང་བར་འགྱུར། སྡུག་བསྔལ་བདག་པོ་མེད་པར་ནི། ཐམས་ཅད་བྱེ་བྲག་མེད་པ་ཉིད། འོ་དེ་ཡང་མི་འཐད་གསུངསམ་མས། དེ་ཡང་རྫུན་པ་ཨིན་ཟེར། ད་ཕར་བརྟགས་ཤིང་རིགས་པས་ཀྱིས་དཔྱད་འོངམ་ད་ལུ་དཔྱད་པ་ཅིག་བཏང་འོང་པ་ཅིན། དེ་ལས་ད་སྡུག་བསྔལ་ཅན། སྡུག་བསྔལ་དང་ལྡན་པའི་གི་སྐྱེས་བུ་འཇམ་དབྱངས་ཟེར་མི་དང་ང་ཟེར་མི་ལ་སོགས་པ་ཕར་རང་བཞིན་གྱིས་གྲུབ་པ་བདེན་པར་གྲུབ་པ་ཅིག་རྩ་དང་པོ་ལས་ར་མེད་གསུངསམ་མས། ཨ་ནི་སྡུག་བསྔལ་ཅན་གང་དེ་མེད་པ་ཟེར་ག་ལས་སྡུག་བསྔལ་དང་ལྡན་པའི་གི་གང་ཟག་དེ་མེད་པའི་གི་རྒྱུ་མཚན་དེ་ཟེར། མེད་པའི་རྒྱུ་མཚན་དེ་ལས་བརྟེན་ཏེ་འདི་ཨ་ནི་སྡུག་བསྔལ་འདི་སུ་ཞིག་དབང་བར་འགྱུར་ཟེར། ག་ཟེར་མི་འདི་ལུ་ཏེ་དབང་ནི་སྨོ། ག་ལུ་ཡང་མི་དབང་གསུངསམ་མས། ཨ་ནི་སྡུག་བསྔལ་ཅན་ཟེར་མི་འདི་ར་རང་བཞིན་གྱིས་གྲུབ་པ་བདེན་པར་གྲུབ་པ་ཅིག་མེད་པ་ལུ་བརྟེན་ཏེ་གི་སྦེ་ད་སྡུག་བསྔལ་ཟེར་མི་འདི་ཡང་ག་ལུ་དབང་ནི་སྨོ། ག་ལུ་ཡང་མེད་གསུངསམ་མས། དེ་བཟུམ་སྦེ་སྡུག་བསྔལ་བདག་པོ་མེད་པར་ནི། ཐམས་ཅད་བྱེ་བྲག་མེད་པ་ཉིད། དེ་འབད་ནི་དེ་གིས་སྡུག་བསྔལ་ཟེར་མི་དང་སྡུག་བསྔལ་མྱོང་བ་པོ་བདག་པོ་ཟེར་མི་ལ་སོགས་པ་རང་བཞིན་གྱིས་གྲུབ་པ་ཅིག་རྩ་དང་པོ་ལས་མེད་པ་ལུ་བརྟེན་ཏེ་ཐམས་ཅད་བྱེ་བྲག་མེད་པ་ཉིད་ཟེར་བ་ཅིན་ང་དང་གཞན་ཟེར། ང་ཡི་སྡུག་བསྔལ་ཁོ་ཡི་སྡུག་བསྔལ་ཟེར། ང་རང་གི་སྡུག་བསྔལ་དེ་སྤང་བར་བྱ་བ་ཨིན་ཟེར། ཁོ་ཡི་སྡུག་བསྔལ་དེ་ང་གིས་སྤང་ནི་མེད་ལ་སོགས་པའི་གི་བྱེ་བྲག་རྣམ་གཞག་རྩ་དང་པོ་ལས་ར་མེད་ཟེར། དེ་འབདཝ་ལུ་བརྟེན་ཏེ་རང་གི་སྡུག་བསྔལ་འདི་སེལ་དགོ་པ་ཅིན་གཞན་གྱི་སྡུག་བསྔལ་སེལ་བ་ཡང་གཅིག་པ་ཨིན་ཟེར། གལ་སྲིད་གཞན་གྱི་སྡུག་བསྔལ་འདི་སེལ་མི་དགོ་ང་རང་གི་སྡུག་བསྔལ་སེལ་དགོ་ཟེར་བ་ཅིན་ད་གཞན་གྱི་སྡུག་བསྔལ་སེལ་མི་དགོ་པ་བཟུམ་སྦེ་རང་གི་སྡུག་བསྔལ་ཡང་སེལ་མི་དགོ་པ་ཅོག་ར་གཅིག་པ་ཨིན། དེ་འབད་ནི་དེ་གིས་རང་གི་སྡུག་བསྔལ་དེ་སེལ་དགོ་གཞན་གྱི་སྡུག་བསྔལ་དེ་སེལ་མི་དགོ་ལ་སོགས་པའི་གི་དེ་དབྱེ་བ་དེ་རྩ་དང་པོ་ལས་ར་ཕྱེ་མི་ཚུགས་གསུངསམ་མས། ཕྱེ་མི་རུང་གསུངསམ་མས། འོ་ཡ། ད་དེ་ཚུ་ག་ར་བརྟགས་ཤིང་རིགས་པས་དཔྱད་འོངམ་ད་ལུ་དེ་ལན་འདི་དེ་སྦེ་གནང་གནངམ་ཅིག་ཨིན་ཟེར་ཞུ་ནི། ད་ཨ་ནེམ་ཅིག་གིས་ཉེས་སྤོང་གི་ལན་དགག་པ་ཟེར་མི་དེ་ཞུ་ཚར་ཡི། ད་གསུམ་པ་དོན་བསྡུ་བ་ཟེར་མི་དེ་བཤད་པའི་སྐབས། ད་དོན་བསྡུ་བ་བཤད་པ་འདི་ལ་གཉིས། དངོས་བཤད་པ་དང་རྩོད་པ་སྤོང་བ་ཟེར། དང་པོ་དངོས་བཤད་པ། སྡུག་བསྔལ་ཡིན་ཕྱིར་དེ་བསལ་བྱ། ངེས་པས་འདིར་ནི་ཅི་ཞིག་བྱ། ཅི་ཕྱིར་ཀུན་གྱི་སྡུག་བསྔལ་ནི། བཟློག་པར་བྱ་ཞེས་བརྩད་དུ་མེད། གལ་ཏེ་བཟློག་ན་ཐམས་ཅད་ལྡོག། དེ་མིན་བདག་ཀྱང་སེམས་ཀྱང་གཞན། ཟེར་ཨ་ནཱ་ད་དོན་བསྡུ་སྟེ་གི་སྦེ། སྡུག་བསྔལ་ཡིན་ཕྱིར་དེ་བསལ་བྱ་ཟེར་ག་ལས་རང་གི་སྡུག་བསྔལ་དང་གཞན་གྱི་སྡུག་བསྔལ་ཐམས་ཅད་ཕར་རང་གིས་བསལ་བར་བྱ་བ་ཡིན་པའི་གི་ངེས་པ་ཡོད། ག་ཅི་སྦེ་ཟེརཝ་ད་ལུ་སྡུག་བསྔལ་ཡིན་པའི་ཕྱིར། སྡུག་བསྔལ་ཡིན་ཕྱིར། འོ་སྡུག་བསྔལ་ཨིན། དེ་འབད་ནི་དེ་གིས་རང་གི་སྡུག་བསྔལ་དང་གཞན་གྱི་སྡུག་བསྔལ་ཟེར་ཁྱད་པར་མ་ཕྱེ་བར་འབད་ཞིནམ་ལས་རང་གཞན་གཉིས་ཀ་གི་སྡུག་བསྔལ་དེ་རང་གིས་ཕར་བསལ་དགོ་གསུངས་མས། ངེས་པས་འདིར་ནི་ཅི་ཞིག་བྱ། ཨ་ནེ་སྦེ་ཨིནམ་བཞིན་དུ། ཨ་ནེ་སྦེ་ཨིནམ་བཞིན་དུ་ད་རུང་ཡང་རང་གི་སྡུག་བསྔལ་དེ་ང་ར་གིས་བསལ་ནི། ཁོ་ར་གི་སྡུག་བསྔལ་དེ་ཁོ་ར་བསལ་དགོ་ལ་སོགས་པའི་གི་ངེས་པས་ཨ་ནི་བཟུམ་གྱི་མནོ་བསམ་བཏང་སྟེ་གི་སྦེ་ག་ཅི་འབད་ནི་གསུངས་མས། འདིར་ནི་ཅི་ཞིག་བྱ་ཟེར། ཨིན་པ་ག། སྡུག་བསྔལ་ཡིན་པ་གཅིག་མཚུངས་ཡིན་པ་ལུ་ད་རུང་ཡང་ང་ར་གི་སྡུག་བསྔལ་དེ་བསལ་དགོ། གཞན་གྱི་སྡུག་བསྔལ་དེ་ང་གིས་བསལ་མི་དགོ་ཟེར་བའི་གི་མནོ་བསམ་ངན་པ་དེ་ཚུ་ག་ཅི་འབད་ནི་མི་དགོ་གསུངས། ཕན་ཐོགས་ག་ནི་ཡང་མེད་གསུངས་མས། དེ་འབད་ནི་དེ་གིས་ཅི་ཕྱིར་ཀུན་གྱི་སྡུག་བསྔལ་ནི། བཟློག་པར་བྱ་ཞེས་བརྩད་དུ་མེད་ཟེར་ག་ལས། དེ་འབད་ཡིན་པ་རྒྱུ་མཚན་ལ་བརྟེན་ནས་ད་ ད་གཞན་གྱི་སྡུག་བསྔལ་འདི་ག་ཅི་སྦེ་ཅི་ཕྱིར་ཀུན་གྱི་སྡུག་བསྔལ་ཟེར། རང་དང་གཞན་ཐམས་ཅད་ཀྱི་སྡུག་བསྔལ་འདི་ང་གིས་ག་ཅི་སྦེ་བསལ་དགོཔ་སྨོ་ཟེར་བའི་གི་རྩོད་པ་རྩ་དང་པོ་ལས་མེད་ཟེར་མས། བསལ་དགོ་པ་ངེས་པ་ཨིན། བསལ་དགོ་པ་ཡིན་ཤག་ཨིན་ཟེར་མས། ཐད་རི་བ་རི་བསལ་དགོ་ཟེར་མས། ཁོ་གི་སྡུག་བསྔལ་དང་ང་ཡི་སྡུག་བསྔལ་འདི་ག་ར་ང་གིས་ག་ཅི་སྦེ་བསལ་དགོ་ཟེར་བའི་གི་རྩོད་པ་ཡང་མེད་ཟེར་མས། ཅི་ཕྱིར་ཀུན་གྱི་སྡུག་བསྔལ་ནི། བཟློག་པར་བྱ་ཞེས་རྩོད་དུ་མེད་ཟེར། ཨིན་མས། སྡུག་བསྔལ་ཡིན་པ་གཅིག་མཚུངས་ཡིན་པ་ལ་བརྟེན་ཏེ་གི་སྦེ་ད་ཁོ་གི་སྡུག་བསྔལ་དེ་ང་གིས་ག་ཅི་སྦེ་བསལ་དགོཔ་སྨོ་ཟེར་བའི་གི་དོགས་པ་ཡང་རྩ་དང་པོ་ལས་ར་མེད་པ་ལ་རྩོད་པ་ཡང་རྩ་དང་པོ་ལས་ར་མེད་ཟེར་མས། བཟློག་པར་བྱ་ཞེས་རྩོད་དུ་མེད་ཟེར། གལ་ཏེ་བཟློག་ན་ཐམས་ཅད་དུ། གལ་སྲིད་ག་དེམ་ཅིག་སྦེ་རང་གི་རྒྱུད་ཀྱི་སྡུག་བསྔལ་དེ་མ་བཟློག་པ་ཅིན་ཐམས་ཅད་དུ་ཟེར་གཞན་ཕ་རོལ་པོའི་སྡུག་བསྔལ་ཡང་ཐམས་ཅད་བཟློག་དགོ། ཨོ་ཟེར། དེ་མིན་ཟེར། གལ་སྲིད་རང་གི་སྡུག་བསྔལ་དེ་བཟློག་ནི་གཞན་གྱི་སྡུག་བསྔལ་དེ་མི་བཟློག་ཟེར་སླབ་པ་ཅིན་ཟེར། དེ་མིན་ཟེར། དེ་མིན་བདག་ཀྱང་སེམས་ཅན་བཞིན། དེ་སྦེ་ཨིན་པ་ཅིན་བདག་ཀྱང་སེམས་ཅན་བཞིན་ཟེར་ག་ལས་སེམས་ཅན་གཞན་གྱི་སྡུག་མི་དགོ། སེམས་ཅན་གཞན་གྱི་སྡུག་བསྔལ་དེ་བཟློག་མི་དགོ་དོ་བཟུམ་སྦེ་ད་རང་གི་སྡུག་བསྔལ་ཡང་བཟློག་མི་དགོ་པ་གཅིག་མཚུངས་ཨིན། གལ་སྲིད་རང་གི་སྡུག་བསྔལ་དེ་བཟློག་དགོ་ཟེར་བ་ཅིན་གཞན་གྱི་སྡུག་བསྔལ་ཡང་བཟློག་དགོ། གལ་སྲིད་གཞན་གྱི་སྡུག་བསྔལ་བཟློག་མི་དགོ་ཟེར་སླབ་པ་ཅིན་ཨ་ནི་བཟུམ་སྦེ་རང་གི་སྡུག་བསྔལ་ཡང་བཟློག་མི་དགོ་པ་གཅིག་མཚུངས་ཨིན་ཟེར་མས། དེ་འབད་ནི་དེ་གིས་རང་གི་སྡུག་བསྔལ་དེ་བཟློག་དགོ་ལ་གཞན་གྱི་སྡུག་བསྔལ་དེ་བཟློག་མི་དགོ་ཟེར་བའི་གི་མནོ་བསམ་ངན་པ་དེ་བཟུམ་བཏང་ནི་མི་འོང་ཟེར། དེ་འབདཝ་ལུ་བརྟེན་ཏེ་རང་གི་སྡུག་བསྔལ་བསལ་དགོ་དོ་བཟུམ་སྦེ་གཞན་གྱི་སྡུག་བསྔལ་ཡང་རང་གིས་བསལ་ཚུགསཔ་འབད་དགོ་ཟེར། རང་བདེ་བ་སྒྲུབ་དགོ་དོ་བཟུམ་སྦེ་གཞན་གྱི་བདེ་བ་ཡང་རང་གིས་སྒྲུབ་དགོ་ཟེར། ད་ཨ་ནི་འདི་བདེ་བ་ལུ་ཡང་སྦྱར་དགོ་ཟེར་གསུངསམ་མས། ཨིན་མས། རང་གི་སྡུག་བསྔལ་དེ་རང་གིས་བསལ་དགོ་དོ་བཟུམ་སྦེ་གཞན་གྱི་སྡུག་བསྔལ་ཡང་བསལ་དགོ། དེ་བཟུམ་སྦེ་རང་གི་བདེ་བ་དེ་རང་གིས་སྒྲུབ་དགོ་དོ་བཟུམ་སྦེ་གཞན་གྱི་བདེ་བ་ཡང་རང་གིས་སྒྲུབ་དགོ། ག་ཅི་སྦེ་ཟེརཝ་ད་ལུ་རང་བདེ་བ་འདོད་པ་དང་གཞན་བདེ་བ་འདོད་པ་མཉམ་པ་ཡིན། དེ་བཟུམ་སྦེ་རང་སྡུག་བསྔལ་མི་འདོད་པ་དང་གཞན་སྡུག་བསྔལ་མི་འདོད་པ་མཉམ་པ་ཡིན། དེ་འབད་ནི་དེ་གིས་རང་བདེ་བ་སྒྲུབ་པ་ཅིན་གཞན་གྱི་བདེ་བ་ཡང་སྒྲུབ་དགོ། རང་སྡུག་བསྔལ་མ་འདོད་པ་ཅིན་གཞན་གྱི་སྡུག་བསྔལ་ཡང་མི་འདོད་པ་འབད་ཞིནམ་ལས་བསལ་དགོ་ཟེར་གསུངསམ་མས། འོང་ཡ་ད་ཨ་ནེམ་ཅིག་གིས་དོན་བསྡུ་བ་དེ་ཞུ། དངོས་དེ་ཤེས་ཚར་སྨོ། ད་རྩོད་པ་སྤོང་བ། ད་ཨ་ནི་སྦེ་གསུངམ་ད་ལུ། ད་རུང་ཡང་མི་རྨོངས་པ་ང་བཅས་བཟུམ་དེ་ཚུ་གིས་རྒྱལ་སྲས་ཆེན་པོ་ཞི་བ་ལྷ་ལུ་ཡང་དོགས་པ་ཞུཝ་མས། ད་དོགས་པ་ད་ནཱ་ལས་མར་ད། སྙིང་རྗེས་སྡུག་བསྔལ་མང་གྱུར་པའི། ཅི་ཕྱིར་ནན་གྱིས་སྐྱེད་ཅེ་ན། ད་དེ་སྦེ་ཨིན་པ་ཅིན་གསུངསམ་མས། ད་ང་བཅས་བཟུམ་ཅིག་གིས་རྒྱལ་སྲས་ཆེན་པོ་ཞི་བ་ལྷ་ལུ་ཡང་ཞུཝ་མས། ད་སྙིང་རྗེ་གི་དབང་གིས་འབད་ཞིནམ་ལས་ཏེ་ད་གཞན་ལུ་ཡོད་པའི་གི་སྡུག་བསྔལ་འདི་ཡོད་ཚད་ཐམས་ཅད་ང་ར་གི་ཨིན་ཟེར། ང་ར་དང་ཅོག་ར་གཅིག་འདི་ཚུ་ང་གིས་བསལ་དགོ་ཟེར། ཨ་ནི་སྦེ་མནོ་བསམ་བཏང་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་རང་ལུ་ཡང་སྡུག་བསྔལ་ལེ་ཤ་ཅིག་སྐྱེ་ནི་ཨིན་པས་མེན་ན་ཟེར་མེན་ན། སྙིང་རྗེས་སྡུག་བསྔལ་མང་གྱུར་པའི། ཨ་ནི་འབད་ནི་འདི་གིས་ཅི་ཕྱིར་ནན་གྱིས་སྐྱེད་ཅེ་ན། དེ་འབདཝ་ལུ་བརྟེན་ཏེ་ག་ཅི་སྦེ་ཏེ་གནམ་མེད་ས་མེད་ཀྱི་ཨུ་ཚུགས་རྐྱབ། གནམ་མེད་ས་མེད་ཀྱི་གཟབ་གཟབ། གནམ་མེད་ས་མེད་ལཱ་ཁག་སྦེ་ད་ཨ་ནི་བཟུམ་གྱི་སྡུག་བསྔལ་འདི་ག་ཅི་སྦེ་སྐྱེ་ནི་སྨོ་ཟེར། ད་རྒྱལ་སྲས་ཆེན་པོ་ཞི་བ་ལྷ་ལུ་ཡང་རྨོངས་པ་ང་བཅས་བཟུམ་འདི་ཚུ་གིས་རྩོད་པ་བཏངམ་མས། དོགས་པ་ཞུཝ་མས། ད་དེ་གི་ལན་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས། འགྲོ་བའི་སྡུག་བསྔལ་བསམ་བྱས་ན། ཇི་ལྟར་སྙིང་རྗེས་སྡུག་བསྔལ་མང་ཟེར། ད་དེ་ཁྱོད་ག་ནི་ཡང་མེན་གསུངསམ་མས། སྙིང་རྗེ་ལེ་ཤ་ག་ནི་ག་ཅི་ལོ། དེ་བཟུམ་གྱི་སྡུག་བསྔལ་ལེ་ཤ་ཅིག་ག་ནི་ཡང་མེན་གསུངསམ་མས། ག་དེ་སྨོ་ཟེར་བ་ཅིན། འགྲོ་བའི་སྡུག་བསྔལ་བསམ་བྱས་ན་ཟེར། འགྲོ་བ་རིགས་དྲུག་དང་ངན་སོང་གསུམ་ལ་སོགས་ནང་སྐྱེས་པའི་གི་སྡུག་བསྔལ། འགྲོ་བ་དེ་ཚུ་གི་སྡུག་བསྔལ་ཅིག་ལུ་ཡང་མནོ་བསམ་ཅིག་བཏང་བལྟ་བ་ཅིན། ད་ལྟོ་ཁྱོད་སྙིང་རྗེ་གི་སྒོ་ནས་ཚུར་གཞན་གྱི་སྡུག་བསྔལ་ཚུར་བླངས་བཞག་མི་དེ་ག་ནི་ཡང་མེན། ཉུང་ཉུང་ཅིག་ར་ཨིན་གསུངསམ་མས། ཆུང་ཀུ་ཅིག་ར་ཨིན་གསུངསམ་མས། ཨ་ཙི་ཅིག་ལས་བརྒལ་མེན་གསུངསམ་མས། ཁམས་གསུམ་འཁོར་བའི་གི་སྡུག་བསྔལ་དེ་ཚུ་ལུ་ཡང་མནོ་བསམ་ཅིག་བཏང་བལྟ་བ་ཅིན་དེ་ད་ལྟ་སྙིང་རྗེ་གི་དབང་གིས་གཞན་གྱི་སྡུག་བསྔལ་དེ་རང་གི་ཨིན་ཟེར་མནོ་བསམ་བཏང་སྟེ་གི་སྦེ་རང་གི་རྒྱུད་ལུ་ཡང་སྐྱེས་པའི་གི་སྡུག་བསྔལ་དེ་ཨ་ཙི་ཅིག་ལས་བརྒལ་མེན། གསུངསམ་མས་ན། འགྲོ་བའི་སྡུག་བསྔལ་བསམ་བྱས་ན། ཇི་ལྟར་སྙིང་རྗེས་སྡུག་བསྔལ་མང་། ག་དེ་སྦེ་སྙིང་རྗེ་གི་སྒོ་ནས་སྐྱེས་པའི་གི་སྡུག་བསྔལ་དེ་མང་ནི་སྨོ། མི་མང་། ཨ་ཙི་ཅིག་ར་ཨིན་གསུངསམ་མས། དེ་འབད་ནི་དེ་གིས་སྙིང་རྗེ་གི་དབང་གིས་འབད་ཞིནམ་ལས་གཞན་གྱི་སྡུག་བསྔལ་དེ་རང་གི་ཨིན་ཟེར་མནོ་བསམ་བཏང་སྟེ་གི་སྦེ་བསལ་དགོཔ་ད་ལུ། ད་གནམ་མེད་ས་མེད་ཀྱི་སྡུག་བསྔལ་ལེ་ཤ་ཨིན་པས་ཟེར་མནོ་བསམ་བཏང་ར་མི་དགོ་གསུངསམ་མས། མནོ་བསམ་ཆུང་ཀུ་ཅིག་ར་ཨིན་གསུངསམ་མས། གལ་ཏེ་སྡུག་བསྔལ་གཅིག་གིས་ནི། སྡུག་བསྔལ་མང་པོ་མེད་འགྱུར་ན། དེ་གིས་མ་ཚད་པར་དང་པོ་སྡུག་བསྔལ་ཨ་ཙི་ཅིག་ར་ཨིན་པས། སྡུག་བསྔལ་ཨ་ཙི་ཅིག་འབད་དེ་འབད་སོ་ཅི་རུང་དེ་གིས་ཏེ་གནམ་མེད་ས་མེད་ཀྱི་ཁམས་གསུམ་འཁོར་བའི་གི་སྡུག་བསྔལ་དཔེར་ན་ཆགས་པ་དང་ཞེན་པ་ལ་སོགས་པའི་གི་སྡུག་བསྔལ་གཙོ་བོ་འདོད་ཆགས་ཞེ་སྡང་གཏི་མུག་གི་སྒོ་ནས་སྐྱེས་པའི་གི་སྡུག་བསྔལ་ལེ་ཤ་ཅིག་སེལ་ནི་ལུ་ཕན་ཐོགས་ཡོད་གསུངསམ་མས། དཔེར་ན་རང་གིས་སེམས་ཅན་ཐམས་ཅད་ལུ་སྙིང་རྗེ་སྐྱེ། སྙིང་རྗེ་སྐྱེ་འོངམ་ད་ལུ་ ཨའི་དེ་ཚུ་གི་སྡུག་བསྔལ་དེ་ང་གིས་བསལ་དགོ་ཟེར་བའི་གི་སྡུག་བསྔལ་ཕུད་རྡོག་གཅིག་དེ་རང་གི་རྒྱུད་ལུ་ཡར་སྐྱེས་ཏེ་ཡར་སོང་པ་ཅིན་ཨ་ནི་སྡུག་བསྔལ་ཕུད་རྡོག་གཅིག་གིས་ཁམས་གསུམ་འཁོར་བ་ནང་ལུ་ཡོད་པའི་གི་ཆགས་པ་དང་ཞེན་པ་འདོད་ཆགས་གཏི་མུག་ལ་སོགས་པའི་སྒོ་ནས་སྐྱེས་པའི་གི་སྡུག་བསྔལ་གྲངས་ཀ་མ་ཆོད་པ་བསམ་གྱིས་མི་ཁྱབ་པ་ཅིག་ཕར་བསལ་ནི་ལུ་བཅོམ་ནི་ལུ་ཕན་ཐོགས་ཡོད་གསུངསམ་མས། གལ་ཏེ་སྡུག་བསྔལ་གཅིག་གིས་ནི། སྡུག་བསྔལ་མང་པོ་མེད་འགྱུར་ན། ཨ་ནི་བཟུམ་གྱི་གལ་ཏེ་གལ་སྲིད་ག་དེམ་ཅིག་སྦེ་སྙིང་རྗེ་གི་སྒོ་ནས་སྐྱེས་པའི་སྡུག་བསྔལ་ཕུད་རྡོག་གཅིག་གིས་སྡུག་བསྔལ་མང་པོ་ཟེར་བ་ཅིན་ཆགས་ཞེན་ལ་སོགས་པའི་སྒོ་ནས་སྐྱེས་པའི་གི་སྡུག་བསྔལ་ལེ་ཤ་ཅིག་ཕར་མེདཔ་བཟོ་ཚུགས་པ་ཅིན་བརྩེ་དང་ལྡན་པའི་སྡུག་བསྔལ་དེ་བརྩེ་བ་དང་ལྡན་པའི་གི་སྒོ་ལས་ཨ་ནི་སྙིང་རྗེ་གི་སྒོ་ནས་སྐྱེས་པའི་གི་སྡུག་བསྔལ་དེ་རང་དང་གཞན་ལ་སྐྱེད་བྱེད་དེ། ཨ་ནི་སྙིང་རྗེ་གི་སྒོ་ནས་སྐྱེས་པའི་གི་སྡུག་བསྔལ་དེ་རང་དང་གཞན་གྱི་སྡུག་བསྔལ་ཐམས་ཅད་མེདཔ་བཟོ་བའི་གི་ཆེད་དུ་ལུ་དམིགས་ཞིནམ་ལས་ཨ་ནི་བཟུམ་གྱི་སྡུག་བསྔལ་དེ་རང་གི་རྒྱུད་ལུ་ཡང་བསྐྱེད་པར་བྱ་བ་ཁོ་ན་ཡིན། སྤང་བྱ་མེན་གསུངས། སྙིང་རྗེ་གི་སྒོ་ནས་སྐྱེས་པའི་གི་སྡུག་བསྔལ་དེ་རང་དང་གཞན་གྱི་སྡུག་བསྔལ་ཐམས་ཅད་མེདཔ་བཟོ་བའི་ཆེད་དུ་ལུ་རང་གི་རྒྱུད་ལུ་བསྐྱེད་པར་བྱ་བ་ཁོ་ན་ཡིན། དེ་སྤང་ནི་མེན་གསུངས། སྤང་བར་བྱ་བའི་སྡུག་བསྔལ་དེ་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་གི་སྒོ་ནས་སྐྱེས་པའི་གི་སྡུག་བསྔལ་དེ་སྤང་བར་བྱ་བ་ཡིན། དེ་ག་གིས་སྤང་དགོཔ་སྨོ་ཟེརཝ་ད་ལུ་སྙིང་རྗེ་གི་སྒོ་ནས་སྐྱེས་པའི་གི་སྡུག་བསྔལ་དེ་སྤང་ཚུགས་གསུངས་མས། ད་དེ་འབད་ནི་དེ་གིས་ཨ་ནཱ་དེས་ན་ཟེར་མེ་ཏོག་ཟླ་མཛེས་ཀྱིས། རྒྱལ་པོའི་གནོད་པ་ཤེས་ཀྱང་ནི། བདག་གི་སྡུག་བསྔལ་མ་བསལ་ཏེ། མང་པོའི་སྡུག་བསྔལ་ཟད་བྱའི་ཕྱིར། ད་ཨ་ནཱ་ལུ་མེ་ཏོག་ཟླ་མཛེས་ཟེར་དགེ་སློང་མེ་ཏོག་ཟླ་མཛེས་དེ་གིས་ཏེ་ཨ་ནི་སྙིང་རྗེ་གི་སྒོ་ནས་སྐྱེས་པའི་སྡུག་བསྔལ་ཕུད་རྡོག་གཅིག་གིས་སྡུག་བསྔལ་ལེ་ཤ་ཅིག་མེདཔ་བཟོ་ཚུགསཔ་ཨིནམ་མཁྱེན་ཞིནམ་ལས་ཏེ་དགེ་སློང་མེ་ཏོག་ཟླ་མཛེས་ཟེར་མི་དེ་གིས་ཏེ་ཨ་ནཱ་ལུ་བྱ་བ་མཛད་པ་འཕྲིན་ལས་གནང་གནང་བའི་གི་ལོ་རྒྱུས་ཅིག་ཡོད་པས། འདི་ག་དེ་བཞིན་གཤེགས་པ་རིན་པོ་ཆེ་པདྨའི་ཟླ་བ་མངོན་པར་འཕགས་པའི་རྒྱལ་པོ་ཟེར་མི་ཅིག་ཞལ་བཞུགས་པའི་སྐབས་ལུ་ཨིན། ད་ལྟ་གི་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་བཞུགས་པའི་སྐབས་ལུ་མེན། དེ་གི་ཧེ་མ་དེ་བཞིན་གཤེགས་པ་རིན་པོ་ཆེ་པདྨའི་ཟླ་བ་མངོན་པར་འཕགས་པའི་རྒྱལ་པོ་ཟེར་མི་ཞལ་བཞུགས་པའི་སྐབས་ལུ་ཏེ་ཁོང་གི་བསྟན་པ་འདི་མར་ནུབ་ལ་ཁད་པའི་སྐབས་སུ། ད་དགེ་སློང་མེ་ཏོག་ཟླ་མཛེས་ཟེར་མི་ཅིག་ཡོད་པས། དགེ་སློང་ཨིན་སྨ་རེ། བུམོ་མེན། ད་མེ་ཏོག་ཟླ་མཛེས་ཟེརཝ་ད་ལུ་ད་མིང་འདི་ལྟ་བ་ཅིན་བུམོ་གི་མིང་ཅིག་བཟུམ་སྦེ་འདུག་སྨོ་ཤིག། དེ་འབདཝ་ད་དགེ་སློང་ཨིན། དགེ་སློང་མེ་ཏོག་ཟླ་མཛེས་ཟེར་མི་དེ་བྱང་ཆུབ་སེམས་དཔའ་འཁོར་བྱང་ཆུབ་སེམས་དཔའ་7000 དང་གཅིག་ཁར་སྦེ་ཏེ་ཀུན་ཏུ་བཟང་པོ་ཟེར་མི་གི་ནགས་ཚལ་གྱི་ནང་ན་ལུ་ཡར་བཞུགས་པའི་གི་སྐབས་ལུ་མངོན་ཤེས་ཀྱིས་གཟིགས་གཟིགསཔ་ཨིན་གསུངས་མས། ག་དེ་སྦེ་གཟིགས་གཟིགསཔ་སྨོ་ཟེར་བ་ཅིན་དེ་སྒང་ཡུལ་གཅིག་གི་ནང་ན་ལུ་རྒྱལ་པོ་དཔལ་སྦྱིན་ཟེར་མི་ཅིག་ཡོདཔ་ཨིན་པས། ཨ་ནི་རྒྱལ་པོ་དཔལ་སྦྱིན་གྱི་ཕོ་བྲང་རིན་ཆེན་ལྡན་ཟེར་མི་གི་ནང་ན་ལུ་སོང་ཞིནམ་ལས་དམ་པའི་གི་ཆོས་འདི་བསྟན་པ་ཅིན་དེ་ནང་ལུ་ཡོད་པའི་གི་སྲོག་ཆགས་ལེ་ཤ་ཅིག་གིས་ངན་སོང་ལས་གྲོལ་ཞིནམ་ལས་མཐོ་རིས་དང་ཐར་པ་ཐོབ་ནི་ཨིནམ་མངོན་ཤེས་ཀྱིས་གཟིགས། འདི་དང་གཅིག་ཁར་མངོན་ཤེས་ཀྱིས་ག་ཅི་གཟིགས་གཟིགསཔ་སྨོ་ཟེར་བ་ཅིན་ཕར་ལུ་སོང་ཞིནམ་ལས་ཆོས་བསྟན་པ་ཅིན་རྒྱལ་པོ་དཔལ་སྦྱིན་ཟེར་མི་དེ་གིས་དགེ་སློང་མེ་ཏོག་ཟླ་མཛེས་ཁོ་ར་ཡང་བསད་ནི་ཨིནམ་འདི་མངོན་ཤེས་ཀྱིས་གཟིགས་གཟིགསཔ་ཨིན། ད་ཨ་ནི་སྦེ་མངོན་ཤེས་གཟིགས་ཏེ་གི་འབད་སོ་ཅི་རུང་དགེ་སློང་མེ་ཏོག་ཟླ་མཛེས་ཀྱིས་ཁོ་ར་བསད་ནི་ཡོད་པའི་གི་སྡུག་བསྔལ་འདི་ཕར་མ་བསལ་བར་ཚུར་དང་དུ་བླངས། དེ་ལས་ཕར་རྒྱལ་པོ་དཔལ་སྦྱིན་རིན་ཆེན་ཕོ་བྲང་ཟེར་མི་གི་རྒྱལ་པོ་དཔལ་སྦྱིན་གྱི་ཕོ་བྲང་རིན་ཆེན་ལྡན་ཟེར་མི་འདི་ནང་ལུ་སོང་ཞིནམ་ལས་དེ་ལས་ཉིནམ་བདུན་གྱི་རིང་ལུ་ཡང་ཏེ་ད་ཞལ་ལག་རྩ་ནས་མ་བཞེས་པར་ད་ཕྱི་རུ་ཕྱི་རུ་དེ་བཞིན་གཤེགས་པའི་གི་སྲས་མོ་གི་མཆོད་རྟེན་ལུ་ཡང་སྐོར་ར་རྐྱབ། དེ་ལས་ཉི་མ་ཉི་མ་ཕོ་བྲང་ནང་ལུ་སོང་ཞིནམ་ལས་ཆོས་བསྟན། དེ་ལས་བརྟེན་ཏེ་གི་སྦེ་དེ་ཁར་ཡོད་པའི་གི་སྲོག་ཆགས་སྟོང་ཕྲག་ལེ་ཤ་ཅིག་གིས་མཐོ་རིས་དང་ཐར་པ་ཐོབ་ཐོབཔ་ཨིན་ཟེར་མས། ཁོ་གིས་ཆོས་བསྟན་པ་དེ་ལས་བརྟེན་ཏེ་གི་སྦེ་ཐ་མ་ལུ་རྒྱལ་པོ་དཔལ་སྦྱིན་ཟེར་མི་དེ་གིས་དགེ་སློང་མེ་ཏོག་ཟླ་མཛེས་ཟེར་མི་དེ་བསད་ཞིནམ་ལས་ཏེ་མེ་སྲེག་བཏང་བཏངམ་ཨིན་ཟེར་མས། མེ་བཏང་བཞག་བཞགཔ་ཨིན་ཟེར། མེ་བཏང་འོངམ་ད་ལུ་ཏེ་བྱང་ཆུབ་སེམས་དཔའ་དེ་ལས་ཡང་རྟགས་དང་མཚན་མ་ལེ་ཤ་ཅིག་ཐོན་པ་ལུ་བརྟེན་ཏེ་རྒྱལ་པོ་དཔལ་སྦྱིན་ཁོ་ར་ཡང་བློ་འགྱོད་སྐྱེས་ཏེ་གི་སྦེ་ཏེ་དེ་སྦེ་བྱུང་བྱུངམ་ཨིན་ཟེར་མས་ད། ད་ཨ་ནི་འབདཝ་ད་ལུ་ད་ཨ་ནཱ་དགེ་སློང་མེ་ཏོག་ཟླ་མཛེས་ཀྱིས་ཟེར་ཨ་ནཱ་རྒྱལ་པོའི་གནོད་པ་ཤེས་ཀྱང་ཟེར་ད། དགེ་སློང་མེ་ཏོག་ཟླ་མཛེས་ཟེར་མི་དེ་གིས་ད་ཕར་ཕོ་བྲང་ལུ་སོང་ཞིནམ་ལས་གནོདཔ་བཀལ་ནི་ཨིནམ་རྒྱལ་པོ་གིས་བསད་ནི་ཨིནམ་ཤེས་ཏེ་གི་འབད་སོ་ཅི་རུང་བདག་གི་སྡུག་བསྔལ་མ་བསལ་ཏེ་ཟེར་ལས་ཁོ་ར་ལུ་འབྱུང་ནི་ཡོད་པའི་གི་སྡུག་བསྔལ་འདི་བློས་མ་བཏང་པར་མ་བསལ་བར་དང་དུ་བླངས། མང་པོའི་སྡུག་བསྔལ་ཟད་བྱའི་ཕྱིར། སེམས་ཅན་ལེ་ཤ་ཅིག་གི་སྡུག་བསྔལ་དེ་ཕར་ཟད་པར་འགྱུར་བའི་གི་ཆེད་དུ་ལུ་དམིགས་ཞིནམ་ལས་ཕོ་བྲང་ལུ་སོང་དམ་པའི་གི་ཆོས་བསྟན། དེ་ལས་སྲོག་ཆགས་ཀྱི་སྡུག་བསྔལ་ལེ་ཤ་ཅིག་སེལ་ཚུགས་ནི་གོ། ཨ་ནི་འབདཝ་ད་ལུ་དགེ་སློང་མེ་ཏོག་ཟླ་མཛེས་ཀྱི་སྙིང་རྗེ་གི་དབང་གིས་འབད་ཞིནམ་ལས་སྐྱེས་པའི་གི་སྡུག་བསྔལ་གཅིག་གིས་ཏེ་ཕར་དགེ་སློང་མེ་ཏོག་ག་ཅི་ལོ་སེམས་ཅན་གྲངས་ཁ་མ་ཆོདཔ་ཅིག་གི་སྡུག་བསྔལ་དེ་སེལ་ཚུགས་ནི་གོ། དེ་འབདཝ་ལུ་བརྟེན་ཏེ་ཏེ་སྙིང་རྗེ་གི་སྒོ་ནས་སྐྱེས་པའི་སྡུག་བསྔལ་ཕུད་རྡོག་གཅིག་གིས་སེམས་ཅན་གཞན་གྱི་ཆགས་ཞེན་གྱི་སྒོ་ནས་སྐྱེས་པའི་གི་སྡུག་བསྔལ་དེ་ལེ་ཤ་ཅིག་སེལ་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ཨ་ནི་བཟུམ་གྱི་སྡུག་བསྔལ་དེ་རང་དང་གཞན་གྱི་སྡུག་བསྔལ་ཐམས་ཅད་མེད་པར་བཟོ་བའི་ཆེད་དུ་རང་གི་རྒྱུད་ལུ་ཡང་བསྐྱེད་པར་བྱ་བ་ཁོ་ན་ཨིན། སྐྱེ་དགོ་པའི་གི་སྡུག་བསྔལ་དེ་ཨིན་གསུངསམ་མས། འོ་ཡ། ད་ཕན་ཡོན་བཤད་པ། ད་ཕན་ཡོན། དེ་ལྟར་རྒྱུད་ནི་གོམས་གྱུར་པ། གཞན་གྱི་སྡུག་བསྔལ་ཞི་དགའ་བས། པདྨ་མཚོ་རུ་ངང་པ་ལྟར། མནར་མེད་པར་ཡང་འཇུག་པར་འགྱུར། ད་བདག་གཞན་མཉམ་པ་ཟེར་མི་དེ་རང་གི་རྒྱུད་ལུ་ཡང་གོམས་ཏེ་ཡར་སོངམ་འདྲཝ་བཟུམ་ཅིག་འབད་བ་ཅིན་ཟེར་ན་དེ་ལྟར་རྒྱུད་ནི་གོམས་གྱུར་པ་ཟེར་ག་ལས་ཡར་གོང་ལུ་བདག་གཞན་མཉམ་པའི་གི་སྐོར་བཤད་དོ་བཟུམ་སྦེ་རང་གིས་ཡང་གོམས་ཏེ་གི་སྦེ་ཡར་སོང་པ་ཅིན་གཞན་གྱི་སྡུག་བསྔལ་ཞི་དགའ་བས་ཟེར་ག་ལས་གཞན་ཕ་རོལ་པོའི་གི་སྡུག་བསྔལ་མེད་པ་བཟོ་ནི་ལུ་གནམ་མེད་ས་མེད་ཀྱི་དགའ་བ་སྐྱེ་ནི་ཡོད། དཔེར་ན་པདྨའི་མཚོ་རུ་ངང་པ་ལྟར་ཟེར་ག་ལས་མེ་ཏོག་པདྨ་གི་རྒྱན་གྱི་རྒྱན་ཆ་གི་ཡོད་པའི་གི་མཚོ་གི་ནང་ན་ལུ་བྱ་ངང་པ་གིས་མཐོང་པ་ཅིན་དེ་ན་རང་དབང་མེད་པར་དགའ་ཞིང་སྤྲོ་བའི་གི་ངང་ལས་མཚོ་ནང་ལུ་འཇུག་དོ་བཟུམ་སྦེ་ཨ་ནི་བདག་གཞན་མཉམ་པའི་གི་བློ་གོམས་པའི་གི་བྱང་ཆུབ་སེམས་དཔའ་དེ་ཚུ་གིས་ཡང་གཞན་གྱི་སྡུག་བསྔལ་སེལ་ནི་གི་དོན་ལུ་ཡང་མནར་མེད་པར་ཡང་འཇུག་པར་འགྱུར་ཟེར་ག་ལས་ཐ་ན་དམྱལ་བ་མནར་མེད་ཀྱི་ནང་ན་ལུ་ཡང་འཇུག་ཚུགསཔ་ཅིག་ཡོད་གསུངས་མས། དམྱལ་བ་མནར་མེད་ཀྱི་ནང་ན་ལུ་འབད་རུང་སྤྲོ་བ་དགའ་སྐྱིད་ཀྱི་ཐོག་ལས་སྦེ་སོང་ཞིནམ་ལས་གཞན་གྱི་སྡུག་བསྔལ་སེལ་འོང་གསུངས་མས། ཨ་ནི་དེ་ཕན་ཡོན་ཨིན། བདག་གཞན་མཉམ་པའི་གི་བློ་དེ་གོམས་པ་ཅིན་ཕན་ཡོན་ཨ་ནི་བཟུམ་སྦེ་ཡོད་གསུངས་མས། སེམས་ཅན་རྣམས་ནི་སྒྲོལ་བ་ན། དགའ་བའི་རྒྱ་མཚོ་གང་ཡིན་པ། དེ་ཉིད་ཀྱིས་ནི་ཆོག་མིན་ནམ། ཐར་པ་འདོད་པས་ཅི་ཞིག་བྱ། དེ་འབད་ནི་དེ་གིས་སེམས་ཅན་རྣམས་ནི་སྒྲོལ་བ་ན། སེམས་ཅན་དེ་ཚུ་ཁམས་གསུམ་འཁོར་བ་ལས་ཡར་གྲོལ་འོངམ་ད་ལུ་དགའ་བའི་རྒྱ་མཚོ་མཐའ་ཡས་པ་ཅིག་འོང་། དེ་ལས་བྱང་ཆུབ་སེམས་དཔའ་དེ་ཚུ་གི་རྒྱུད་ལུ་ཡང་དགའ་བ་མཐའ་ཡས་མེད་པ་དཔེར་ན་རྒྱ་མཚོ་ལྟ་བུ་བཟུམ་ཅིག་སྐྱེ་ནི་ཡོད། དེ་ཉིད་ཀྱིས་ནི་ཆོག་མིན་ནམ། ཨ་ནི་རྒྱ་མཚོ་ལྟ་བུའི་དགའ་བ་དེ་གིས་དེ་ད་བཏུབ་མེན་ན། མི་བཏུབ་ག། བཏུབ་པས་མེན་ན་ཟེར་མས། ཐར་པ་འདོད་པས་ཅི་ཞིག་བྱ་ཟེར། རང་ཉིད་རྐྱངམ་གཅིག་རང་ཉིད་གཅིག་པུ་གཅིག་ཐར་པ་ལུ་འདོད་ཞིནམ་ལས་ཕན་ཐོགས་ག་ཅི་འདུག། ཕན་ཐོགས་ག་ཅི་ཡང་མིན་འདུག། དེ་འབད་ནི་དེ་གིས་སེམས་ཅན་གཞན་ཐམས་ཅད་ཐར་པ་ལུ་བཀོད་པ་ཅིན་དེ་དྲག་ནི་ཨིན་པས་ཟེར་གསུངས་མས། དེ་ལྟར་གཞན་གྱི་དོན་བྱས་ཀྱང་། རློམ་སེམས་དང་ནི་ངོ་མཚར་མེད། ད་ཨ་ནི་འབད་ནི་དེ་གིས་ད་གཞན་ཕ་རོལ་པོའི་གི་དོན་དག་འདི་ག་དེ་སྦེ་འབད་དེ་གི་འབད་ས་ཅི་རུང་ཉིན་མཚན་དུས་དྲུག་དབྱེ་བ་མེད་པར་དཀའཝ་ག་དེ་སྦེ་སྤྱད་དེ་གི་སྦེ་གཞན་གྱི་དོན་འབད་དེ་གི་འབད་ས་ཅི་རུང་རློམ་སེམས་དང་ནི་ངོ་མཚར་མེད་ཟེར་ག་ལས་རློམ་སེམས་ང་རང་ཨིན་སྙམ་པའི་གི་ང་མཆོག་ཏུ་གྱུར་པ་ཨིན། ང་གིས་འབད་ཚུགས་ཅི་བྱ་ཚུགས་ཅི། ང་འཇོན་ཐང་ཅན་ཅིག་ཨིན། ང་གཞན་དོན་སྒྲུབ་མི་ཅིག་ཨིན་ཟེར་བའི་གི་རློམ་སེམས་ཡང་མེད། ང་རྒྱལ་ཡང་མེད། ངོ་མཚར་མེད་ཟེར་ག་ལས་ཧ་ཡང་མི་ལས། པ་ང་གིས་ལཱ་ལེ་ཤ་ཅིག་འབད་ཚུགས་ཅི། སེམས་ཅན་གྱི་ལཱ་ལེ་ཤ་ཅིག་སྒྲུབ་ཚུགས་ཅི་ཟེར་བའི་གི་སེམས་ཅན་གྱི་དོན་དག་ལེ་ཤ་ཅིག་སྒྲུབ་ཚུགས་ཅི་ཟེར་བའི་གི་ངོ་མཚར་བ་ཧ་ལས་པ་ཡང་མེད། གཅིག་ཏུ་གཞན་དོན་ལ་དགའ་བས། རྣམ་སྨིན་འབྲས་བུའི་རེ་བ་མེད། དེ་སྦེ་གིས་མ་ཚད་པར་མཐའ་གཅིག་ཏུ་གཅིག་ཏུ་ཟེར་བ་ཅིན་མཐའ་གཅིག་ཏུ་གཞན་དོན་གྱི་ལཱ་ལུ་ཡང་དགའ་བའི་རྒྱུ་མཚན་ལ་བརྟེན་ནས་གཞན་དོན་གྱི་ལཱ་སྒྲུབ་པ་དེ་ལས་བརྟེན་ཏེ་གི་སྦེ་རྣམ་སྨིན་འབྲས་བུའི་རེ་བ་ཡང་མེད་ཟེར་ག་ལས་ད་དེ་ལས་བརྟེན་ཏེ་གི་སྦེ་འབྲས་བུ་བཟང་པོ་ཅིག་ཐོབ་ཟེར་བའི་གི་རེ་བ་ཡང་རྩ་བ་ལས་མེད་གསུངས་མས། མཐའ་གཅིག་ཏུ་ཕར་གཞན་དོན་ལུ་སྤྲོ་བ་བསྐྱེད་དེ་གི་སྦེ་འཇུག་འཇུགཔ་ད་ལུ་ད་དེ་ལས་བརྟེན་ཏེ་གི་སྦེ་ང་ལུ་མ་འོངས་པ་ནང་ལུ་ཡང་འབྲས་བུ་ཨ་ནི་བཟུམ་ཅིག་ཐོབ་ཟེར་བའི་གི་རྣམ་སྨིན་ལུ་ཡང་རེ་བ་དང་དོགས་པ་རྩ་བ་ལས་ར་མེད་གསུངས་མས། ད་རྣམ་སྨིན་འབྲས་བུའི་རེ་བ་མེད་ཟེར། འོང་ཡ། ད་གསུམ་པ་དོན་བསྡུ་བ་ཟེར་མི་དེ་མས། དེ་བས་ཇི་ལྟར་ཆུང་ངུ་ན། མི་སྙན་ལས་ཀྱང་བདག་བསྲུང་བ། དེ་བཞིན་གཞན་ལ་བསྲུང་སེམས་དང་། སྙིང་རྗེའི་སེམས་ནི་དེ་ལྟར་བྱ། རྒྱུ་མཚན་དེ་འབད་ནི་དེ་གིས་ཇི་ལྟར་ཆུང་ངུ་ན་ཟེར་ག་ལས་ད་དཔེར་ན་མི་སྙན་པ་གཏམ་མ་ཧེམ་ཆུང་ཀུ་ཅིག་ལས་ཀྱང་བདག་བསྲུང་བ། རང་གིས་རང་བསྲུང་དོ་བཟུམ་སྦེ་གསུངས་མས། དཔེར་ན་མི་གཅིག་གིས་ཁྱོད་ལུ་ཡང་ཨ་ཁེ་ཅེའུ་ཀུ་ཅུ་ཟེར་སླབ་པ་ཅིན་ཚིག་ཆུང་ཀུ་ཅིག་མེན་པར་མ་ཧེམ་པའི་གཏམ་ཆུང་ཀུ་ཅིག་ལུ་ཡང་ང་ལྐུགས་པ་མེན་སྨ་རེ། ང་ཀུ་ཅུ་མེན་སྨ་རེ། ཚོད་མ་ལྟ་སྨ་རེ། ཨ་ནི་བཟུམ་མ་སླབ་སྨ་རེ་ཟེར་འབད་ཞིནམ་ལས་རང་གིས་རང་སྲུང་སྐྱོབ་འབད་ནི་འདུག་གོ། དཔེ་དེ་བཟུམ་སྦེ་གཞན་ལ་བསྲུང་སེམས་དང་ཨ་ནི་བཟུམ་སྦེ་མི་གཞན་ལུ་ཡང་སྡུག་བསྔལ་ཆུང་ཀུ་ཅིག་ལུ་ཡང་བསྲུང་སེམས་བསྐྱེད་དགོ། དེ་བཟུམ་སྦེ་སྙིང་རྗེའི་སེམས་ནི་དེ་ལྟར་བྱ། དེ་བཟུམ་སྦེ་ སྙིང་རྗེ་གི་སེམས་ཡང་ཨ་ནི་བཟུམ་སྦེ་འབད་དགོ་གསུངསམ་མས། གོམས་པ་ཡིས་ནི་གཞན་དག་གི། ཁུ་བ་ཁྲག་གི་ཐིགས་པ་ལ། དངོས་པོ་མེད་པར་འགྱུར་བདག་གོ་ཞེས་ནི་བཞེད་པ་ལྟར། ད་རུང་ཡང་ཨ་ནི་ལུ་ང་བཅས་བཟུམ་ཅིག་ག་ཅི་སླབ་སྨོ། ཨའོ་ཨ་ནི་བཟུམ་འདི་འབད་མི་ཚུགས་ནི་ཨིན་པས་ཟེར་སླབ་པ་ཅིན་འབད་ཚུགས་གསུངསམ་མས། ག་དེ་འབདཝ་ཟེརཝ་ད་ལུ། གོམས་པ་ཡིས་ནི་གཞན་དག་གི་ཟེར་ག་ལས། ཚེ་རབས་འཁོར་བ་ཐོག་མ་མེད་པ་ཚེ་ད་ལྟ་གི་བར་དུ་ལུ་གོམས་པ་ལུ་བརྟེན་ཏེ་གི་སྦེ་གོམས་ཤིང་ཚུད་སོང་བ་ལུ་བརྟེན་ཏེ་གི་སྦེ་གཞན་དག་གི་ཟེར་བ་ཅིན་ཕ་མ་རང་ལས་ཐ་དད་པར་གྱུར་པའི་གི་ཕ་མ་གཞན་དེ་ཚུ་གི་ཁུ་བ་དང་ཁྲག་གི་ཐིགས་པ་ལ་དངོས་པོ་མེད་པར་གྱུར་ཀྱང་ཟེར་བ་ཅིན་བདག་ཟེར་བའི་གི་དངོས་པོ་འདི་མེད་དེ་གི་འབད་ས་ཅི་རུང་ཟེར། ཕ་མ་གི་ཁུ་བ་དང་ཁྲག་གཉིས་ལུ་ཡང་བདག་ཟེར་མི་དང་ང་ཟེར་མི་ཅིག་ཡོད་ག་མེདཔ་དེ་ངོ་མ་འབད་བ་ཅིན། དེ་འབདཝ་ད་ད་ལྟོ་ང་བཅས་ཀྱི་གཟུགས་ཀྱི་ཕུང་པོ་འདི་ཕ་མའི་ཁུ་བ་དང་ཁྲག་གཉིས་ལས་བརྟེན་ཏེ་གྲུབ་པའི་གི་གཟུགས་ཀྱི་ཕུང་པོ་འདི་ཨིན། ཨ་ནི་གཟུགས་ཀྱི་ཕུང་པོ་འདི་ལུ་ཚེ་རབས་འཁོར་བ་ཐོག་མ་མེད་པ་ད་ལྟ་གི་བར་དུ་ལུ་ང་ཨིན་ཟེར་ཚེ་རབས་འཁོར་གོམས་ཏེ་ཡོདཔ་ལུ་བརྟེན་ཏེ་དེ་ཨ་ནི་ངོ་མ་འབད་བ་ཅིན་ཁུ་བ་ཁྲག་གི་ཐིགས་པ་ལུ་ང་ཟེར་མི་ཅིག་མེད་དེ། ཨིན་རུང་ཡང་ཚེ་རབས་འཁོར་བ་ཐོག་མ་མེད་པ་ནས་གོམས་སོང་བ་ལུ་བརྟེན་ཏེ་བདག་གོ་ཞེས་ནི་བཞེད་པ་ལྟར། ང་ཨིན་ཟེར་ཕར་སླབ། ང་ཨིན་ཟེར་འདོད་དོ་བཟུམ་སྦེ་ཧ་གོ་དོ་བཟུམ་སྦེ། དེ་བཞིན་གཞན་གྱི་ལུས་ལ་ཡང་། བདག་ཅེས་ཅི་ཕྱིར་གཟུང་མི་གཟུང་། དཔེ་དེ་བཟུམ་སྦེ་གཞན་ཕ་རོལ་པོའི་གི་ལུས་ལུ་ཡང་ཁྱོད་ཀྱིས་གོམས་ཏེ་ཡར་སོངམ་བཟུམ་ཅིག་འབད་བ་ཅིན་ང་ཨིན་ཟེར་ག་ཅི་སྦེ་གཟུང་མི་ཚུགས་ནི་གཟུང་ཚུགས། ཟེར། གཞན་ཕ་རོལ་པོ་དེ་ཡང་ང་ཨིན་ཟེར་སྒོམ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 ་མནོ་བསམ་བཏང་པ་ཅིན་ནམ་ཅིག་གི་ཚེ་གཞན་ཕ་རོལ་པོ་དེ་ང་རང་དང་འདྲ་བ་ཨིན་ཟེར་མི་གི་བློ་དེ་སྐྱེ་ཚུགས་གསུངས། དཔེ་འབད་བ་ཅིན་ཕ་མ་གི་ཁུ་བ་ཁྲག་གི་ཐིགས་པ་དེ་ལུ་ཡང་ང་ཟེར་མི་དེ་མེད་དེ་ཨིན་རུང་ཡང་ཚེ་རབས་འཁོར་བ་ཐོག་མ་མེད་པ་ད་ལྟ་གི་བར་དུ་ལུ་ཡང་ང་ཨིན་ཟེར་སྒོམ་སོང་བ་ལུ་བརྟེན་ཏེ། ཏེ་ཨ་ནི་དེ་ལུ་ཡང་ང་ཨིན་ཟེར་མནོ་བསམ་བཏང་ཚུགས་དོ་བཟུམ་སྦེ་ཨིན་ཟེར། དེ་འབདཝ་ལུ་བརྟེན་ཏེ་གཞན་ཕ་རོལ་པོའི་གི་ལུས་ལུ་ཡང་ང་ར་ཨིན་ང་ར་ཨིན་ཟེར་སྒོམ་སྟེ་ཡར་སོངམ་བཟུམ་ཅིག་འབད་བ་ཅིན་ཁྱོད་ཀྱིས་འབད་ཚུགས། འབད་མ་ཚུགས་ག་ནི་ཡང་མེད་ཟེར། དེ་འབད་ནི་དེ་གིས་རང་གི་སྡུག་བསྔལ་དང་གཞན་གྱི་སྡུག་བསྔལ་ཐམས་ཅད་རང་གིས་སེལ་བ་ལུ་ཡང་སྒོམ་དགོ་ཟེར་གསུངསམ་མས། འོང་ཡ། ད་ཨ་ནེམ་ཅིག་གིས་དོན་བསྡུ་བ་དེ་ཞུ་ཚར། ད་ཨ་ནེམ་ཅིག་གི་ནང་འཁོད་ནང་ལུ་བདག་གཞན་མཉམ་པའི་གི་བློ་ཟེར་མི་དེ་གུ་ཞུ་ཚར་ཡི། བདག་གཞན་མཉམ་པའི་བྱང་ཆུབ་ཀྱི་སེམས་དེ་ཞུ་ཚར་ཡི་ཟེར་ཞུ་ནི། ད་ཨ་ནི་ལས་མར་ད་བདག་གཞན་བརྗེ་བ་བྱང་ཆུབ་ཀྱི་སེམས་དེ་ཐོན་འོང་། ཏེ་བདག་གཞན་བརྗེ་བ་བྱང་ཆུབ་ཀྱི་སེམས་དེ་ནངས་པ་ཞུ་གེ། ཏེ་ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། འོང་ཡ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ།